ཁྱོད་ང་འབད་བ་ཅིན་ང་ག་སྨོ་ཏེ། ང་བལྟ་བ་ཅིན་ཁྱོད་མངོན་ཤེས་མཁན་པོ་ཅིག་ཨིནམ་འོང་ནི་མས། ཕྱག་འཚལ་ལོ། ང་ར་གིས་ང་ར་ལུ་ཕྱག་འཚལ་ལོ། ཟེར་ཝའེ་ང་། ཏེ་ང་གྲྭ་ས་ནང་ལས་ཨ་ནི་སྦེ་བཏོན་ད་མ་བཏང་ཝའེ། ད་ང་ཨ་ནི་སྦེ་བལྟཝ་ད་ལུ་ཐིམ་ཕུག་ལུ་འགྱོ། གཡོག་ཅིག་འཚོལ། གནསམོ་འཇའ་རིསམོ་ཕྱུགཔོ་ཅིག་དང་གཅིག་ཁར་གཉེན་རྐྱབ་ནི་གི་དུས་ཚོད་འདི་རན་ར་རན་ཆི་འོང་ནི་མས་ད། དྲག་གེ་བསམ་འགྲུབ། ཨོ་ག་ད་ཅ་ཅ་ན་ཅོ་དོ་ག་ནར་གོ་པ་འགྱོ་དགོཔ་ཐོན་སོ་ནུག། ད་ལས་ཕར་ངེའི་བསྟན་པ་རིན་པོ་ཆེ་ལགས། སངས་རྒྱས་ས་མེད་ཀྱི་སངས་རྒྱས་རིན་པོ་ཆེ། ང་ལུ་གཡོག་ལེགས་ཤོམ་ཐོབ་ནི་གི་ཤེས་ཚད་ཅིག་ཡོད་ར་ཡོད་ལགས། གནསམོ་ཕྱུགཔོ་འཇའ་རིསམོ་ཅིག་ཐོབ་ནི་གི་ངོ་རིས་འདི་ཡོད་ར་ཡོད་ལགས། བདེན་བདེན་བདེན་ཨོ་ལོ། མ་པ་ཁྱོད་ལུ་དགོཔ་ངོ་མ་འདི་ར་ག་ཅི་སྨོ། ཁྱོད་ལུ་གཡོག་ག་བཟུམ་ཅིག་དགོ་ནི་སྨོ། དེ་ནང་ལུ་དཔེ་ཆ་སྟོན་ནི་དང་སློབ་སྟོན་འབད་ནི་རེ་ཡོད་པ་ཅིན་ཟེར་མནོ། སློབ་དཔོན་འབད་ནི་ཨིན་ལགས། ཏེ་ཨའུ་ངེའི་གོ་དོ་བཟུམ་འབད་བ་ཅིན་ཁྱོད་ཁ་ལས་ཨམ་སྲུ་གིས་བརྡ་བཏང་ཡི་ཟེར་ཧ་གོ་ཡི་པ་ཡ། འདི་བདེན་ག། ཨིན། འདི་ཐད་རི་བ་རི་ཨིན་དཔལ་འབྱོར། འདི་བདེན་ར་བདེན། མ་པ་ཁྱོད་ནི་ལཱ་ག་ཅི་འབདཝ་སྨོ་ཏེ། ཁོ་མོ་མོ་བཙོང་མི། ཏེ་ང་འདི་ལཱ་འཚོལ་ག་ཨིན། ཁྱོད་གནམ་མེད་ས་མེད་ས་རིམ་འདུག་ཟེར་སླབ་མི་ཅིག་ཐོན་ཡི་ག། ག་ར་གིས་དེ་སྦེ་སླབ། ག་ར་ཟེརཝ་ད་ཁྱོད་ར་ཨའི་རྐྱངམ་ཅིག་འོང་དེ་ཨིན་ནོ་ཤིག། ཟེར་ཝའེ་ང་། དེ་མི་ངོ་ཚ་མི་ཚ། ང་ད་ལྟོ་ཚུན་ཚོད་ཀྱི་བར་ན་ལུ་ཕོ་སྐྱེས་དང་གཅིག་ཁར་སྡོད་དོ་ར་མི་ཚུགས་པས། པའོ་ཁོ་རའི་བཟོ་ལྟ་དང་མ་བསྟུན་མི་བློ་སྟོབས། ཝའེ། ངེའི་བཟོ་ལྟ་འདི་ག་ཅི་འབད་ད་སྨོ་ཟེར་ཏེ། ཁྱོད་ར་འབད། ལཱ་འགྱོ་རུང་ཟེར་ཨ་ནི་བཟུམ་འབད་ར་ཁྱིམ་ཁམས་ལུ་སུ་ཅིག་ནང་སྡོད། རླུང་འཁོར་རོགས་ཁ་ཅིག་བཏང་སྡོད་དགོ་མི་འདི་ཨ་ནི་འོང་། ང་བཟུམ་སྦེ་ཡོན་ཏན་སྦོམ་སྦེ་ལྟ་དོ་མེད་ནི་འདི་གིས་རེ་ཏེ་སྦོམ་སྦེ་སྐྱེ་མི་འདི་ག་ཅི་ཨིན་ན་ཁྱོད་ཧ་ར་མི་གོ་བས་ཏེ། ཏེ་ལྟོ་དུས་བུ་གསུམ་འདི་ཟ་དོ་ག། ལྟ་མ་ཤིཝ་མས། ཝའེ། ངེའི་ཨ་པ་བྱོན་མི་འདི་ཚེ་རིངམོ་སྦེ་ག་ཅི་འབད་ད་ཅི་ག་ཁྱོད་ཤེས་ག། ལྟོ་དུས་བུ་གསུམ་མ་ཟ་ནི་འདི་གིས་ཡ། རོགས་སྐུ་ལས་ཚེ་ད་མ་བཏང་ནི། Then, what about your sex? སེགསི། སེགསི་འདི་རེ་གུ་ལར་མེད་དེ་ལགས། ཝའེ། ཁྱོད་ཀྱི་ཚུ་ཁར་རྒྱུ་མ་པ་རི་པུ་རི་ཅིག་ཅང་ཡོདཔ་ཙམ་ཅིག་གིས་ཁྱོད་ཀྱི་ཕོ་རྒྱས་གྲངས་སུ་མི་ཚུད་མི་བཏུབ་ག། དྲག་གེ་བསམ་གྲུབ་ཟེར་མི་མི་ཅིག་སྨོ། ང་གིས་ཤེས། ངེའི་མིང་འདི་གུ་ཊ་ཟེར་ཨིན་ཟེར། ང་ང་རའི་མིང་བཏགས་མ་དགོ་དེ་སྦེ།